ལགས་སོ། ད་ནཱ་ལས་ཕར་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ད་མ་པ་མི་མང་ག་ར་གིས་མཁྱེན་གསལ་ཆེ། ད་ད་རེས་ནངས་པ་ང་བཅས་ར་གྲོང་གསེབ་ནང་ཟེར་ནི་མེད། དེ་ལས་ཁྲོམ་ཁ་ལས་ཕར་ཟེར་ནི་མེད། ས་གནས་ག་ཏེ་ར་འགྱོ་སྟེ་འབད་དེ་འབད་ཟེར་ཅི་རུང་ར་ད་ང་བཅས་ར་སྐྱིན་འགྲུལ་འདི་མི་ཐོབ་པས་ཟེར། ད་ཨ་ནི་བཟུམ་མའི་གི་ཏེ་ལོ་རྒྱུས་འདི་ཚུ་ཏེ་སླབ་དང་སླབ་བཞིན་དུ་དེ་སྦེ་ཡོད་པའི་ཁར་ལུ་ཏེ་ད་ང་བཅས་ར་ཡར་ཚོགས་ཁང་ནང་ལུ་ཡང་ཏེ་དེ་གི་གསུང་གྲོས་ཚུ་བྱུང་བཞིན་དུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དེ་གི་དོགས་སེལ་གནང་ནི་གི་དོན་ལུ་འབད་དེ་གིས་སྦེ་ཏེ་ང་བཅས་ར་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་ང་བཅས་ར་དངུལ་རྩིས་བློན་པོ་གིས་ནམ་ར་ཞུ་སྟེ་འབད་དེ་འབད་ཟེར་ཅི་རུང་ཏེ་དེ་གི་དོགས་སེལ་མཛད་གནང་བར་བྱོན་གནང་མི་འདི་ལུ་ཏེ་ད་དམིགས་བསལ་གྱིས་སྦེ་ར་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་མ་པ་ང་ར་གིས་འདི་ནང་ལུ་གནམ་མེད་ས་མེད་ཁ་གསལ་ཏེ་ཞུ་དགོཔ་མེད། ག་ར་གིས་མཁྱེན། ད་འབྲུག་གོང་འཕེལ་དངུལ་ཁང་གི་ནང་ལས་ང་བཅས་ར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་CSI་དངུལ་ཁང་དེ་ལས་དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་ད་ཨ་ནི་དངུལ་ཁང་གསུམ་གྱི་ནང་ལས་ད་ད་རེས་ནངས་པ་སྐྱིན་འགྲུལ་ཞུ་ནི་འདི་ཏེ་ད་མཚམས་འཇོག་ཟེར་རུང་འདྲ། ཏེ་བཀག་ཆ་བཀག་འཛིན་འབད་དེ་གིས་སྦེ་ཟེར་རུང་འདྲ། ཏེ་དེ་སྦེ་བཞག་སྟེ་གིས་སྦེ་ཡོདཔ་ག་ར་གིས་མཁྱེན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་དང་པ་ར་ང་བཅས་ར་མི་མང་གིས་འདི་མཁྱེན་གསལ་ཆེ་ནི་གི་དོན་ལུ་ཏེ་ད་ནཱ་བློན་པོ་གི་ཁ་ཐུག་ལས་ད་འདི་ག་ཅི་སྦེ་བཀག་ཆ་འབདཝ་ཨིན་ན། ཏེ་མ་པ་ལོ་རྒྱུས་ཏེ་རེ་རེ་གཉིས་གཉིས་འདི་དེ་སྦེ་ཐོན་པས། བདེནམ་འོང་ག་ཡང་མི་ཤེས། ཡང་ཅིན་ཐག་རིང་གི་གཏམ་འདི་བདེན་ཕྱེད་བདེན་ཕྱེད་མི་བདེན་ཟེར་ཏེ་ད་སླབ་པའི་གི་སྲོལ་ཅིག་འདུག། ཨིན་རུང་ད་རེས་ནཱ་བློན་པོ་གི་ཁ་ཐུག་ལས་ཧིང་སངས་ས་སྦེ་གསུང་གནང་དཔ་འདྲ་ཅིག་འབད་བ་ཅིན་ག་ར་གིས་མཁྱེན་གསལ་ཆེ་ནི་ཨིན་པས། ད་འདི་སྐྱིན་འགྲུལ་ཞུ་ནི་འདི་ག་ཅི་སྦེ་བཀག་འཛིན་འབད་དེ་གིས་སྦེ་བཞག་དགོཔ་ཐོན་སོཔ་ཨིན་ན། ཨ་ནི་ཅིག་དང་པ་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས། ད་སློབ་དཔོན་ཀརྨ་དང་འབྲུག་རྒྱང་བསྒྲགས་ལུ་ག་ཅི་དེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་གཞི་འདི་ཏེ་མི་སེར་ག་ར་ཐུགས་སྡུག་སྟེ་བཞུགས་ནུག་ཟེར་ཏེ་ང་ར་གིས་ལོ་རྒྱུས་འདི་ཚུ་གོ་ཡི་ཟེར་ཞུ་ནི་ལགས། ད་ཚོགས་ཁང་ནང་ལུ་ཡང་ཏེ་རུང་ང་བཅས་ར་གི་ཆེ་མཐོའི་འཐུས་མི་གི་ཁ་ཐུག་ལས་ཏེ་དྲི་བ་འདི་ཚུ་ལམ་ལུགས་ལྟར་དུ་སྦེ་དྲི་བ་འདི་ཚུ་བཀོད་འདི་ནང་ལུ་དོགས་སེལ་རྐྱབ་སྟེ་སྦེ་ཕུལ་ཡི་ལགས། ཕུལ་ཏེ་ར་འབད་དེ་འབད་ཟེར་ཅི་རུང་ད་རུང་ར་ཏེ་དོགས་པ་དུམ་གྲ་རེ་སེལ་དགོཔ་བཅའ་དགོཔ་འདི་ཚུ་ཡོད་པའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཏེ་ཚོགས་ནང་དེ་སྦེ་བཀོད་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ལྷན་ཐབས་ཀྱིས་ཏེ་དོགས་སེལ་རྐྱབ་ནི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ཏེ་མི་སེར་གྱིས་ང་བཅས་ར་མཁྱེན་དགོ་མི་འདི་ཏེ་ད་ལྟོ་ང་བཅས་ཀྱི་དངུལ་ཁང་གསུམ་ལགས། ཏེ་དངུལ་ཁང་གསུམ་ཟེརཝ་ད་ལུ་ཏེ་གཞུང་གི་སྲིད་བྱུས་ལས་གྲུབ་པའི་གི་ང་བཅས་ར་གི་དངུལ་ཁང་གཉིས་ལགས། འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་CSI་གོང་འཕེལ་དངུལ་ཁང་། དེ་བཟུམ་སྦེ་ཏེ་འབྲུག་རྒྱལ་ཉེན་བཅོལ་ཏེ་ལས་འཛིན་RICB་འབདཝ་ད་ལུ་ཏེ་ཁོང་གསུམ་ནང་ལུ་ཏེ་དུམ་གྲ་ཅིག་ད་ལྟོ་ང་བཅས་ཀྱིས་སྐྱིན་འགྲུལ་ཕར་བཏང་བཏངམ་འདི་ཚུར་བསྡུ་མ་ཚུགས་པར་སྦེ་སྐྱིན་འགྲུལ་ཚུར་ལོག་མ་ཐོབ་མི་གི་ཚད་གཞི་འདི་ཏེ་དུམ་གྲ་ཅིག་ཚབས་ཆེན་ཅིག་སྦེ་འདུག་ཟེར་གྱི་ཏེ་ཤེས་རྟོགས་ཅིག་དེ་སྦེ་བྱུང་ནུག་ཟེར་ཞུ་ནི་ལགས། ཏེ་དེའི་ཏེ་རུང་ད་ད་ལྟོ་གནས་སྐབས་ཅིག་ཏེ་དེ་སྦེ་བཞག་དགོ་པས་ཟེར་མི་འདི་ཏེ་ཧང་སྟོང་མ་སྦེ་ཏེ་འབྲུག་ང་བཅས་ར་རྒྱལ་ཡོངས་དངུལ་ལས་དབང་འཛིན་གྱི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྦེ་ཏེ་དབྱིན་ཟླ་5པའི་གི་དབྱིན་ཚེས་10ལུ་ཏེ་ཡི་གུ་འདི་ཏེ་གཞན་ལུ་འདྲ་ཏེ་ང་བཅས་ར་སྤྱིར་བཏང་ཏེ་མི་སྡེ་ནང་ལུ་ཏེ་ཡིག་ཚང་གི་བཀའ་རྒྱ་ཏེ་བཀྲམ་བཀྲམ་སྦེ་མེན་པར་ཞིནམ་ད་ཏེ་ཁོང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་དངུལ་ཁང་གསུམ་ལུ་ཁོང་ར་གི་བཀོད་ཚོགས་དང་ཏེ་འཛིན་སྐྱོང་གི་ཏེ་འགོ་དཔོན་འདི་ཚུ་ལུ་ཏེ་ཡིག་ཐོག་གི་ཐོག་ལས་སྦེ་ཏེ་དེ་སྦེ་བཞག་དགོ་པས་མཚམས་འཇོག་སྦེ་བཞག་དགོ་པས་སྦེ་ཏེ་གོ་ག་ཅི་ལོ་ཡིག་ཐོག་ལུ་སྦེ་ཏེ་དེ་སྦེ་དྲན་གསོ་ཕུལ་ནུག་ཟེར་ཞུ་ནི་ག་ཅི་ལོ་ཏེ་ཁྱབ་བསྒྲགས་དེ་སྦེ་བཀྲམ་ནུག་ཟེར་ཞུ་ནི་སྦེ་ལགས། ཏེ་མ་གཞི་འདི་ད་དེ་སྦེ་བཀག་བཞག་དགོ་མི་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཤེས་རྟོགས་དང་འཁྲིལ་བྱུང་གི་གྲུབ་འབྲས་དང་འཁྲིལ་འགྱོ་འབད་བ་ཅིན་ཏེ་ཁོང་གི་ནང་ལུ་དངུལ་ཁང་གསུམ་དང་འདི་ནང་ལུ་ཏེ་དུམ་གྲ་ཅིག་ད་སྐྱིན་འགྲུལ་ཕར་བཏང་མི་འདི་ཏེ་ཕར་ལས་ཚུར་བསྡུ་ལེན་འབད་མ་ཚུགས་པའི་གི་ཏེ་གནས་སྟངས་ཚབས་ཆེན་ཅིག་སྦེ་ཡོད་ཟེར་ལོ་རྒྱུས་སྦེ་ཨིན་པས། དེ་འབདཝ་ད་ཡིག་ཐོག་གི་ཐོག་ལས་སྦེ་ང་ར་གིས་ཨ་ནེ་སྦེ་མཇལ་བལྟཝ་ད་ལུ་སྔོན་མ་གནམ་ལོ་2019 18 19 དང་ཏེ་ད་ལྟོ་དཀའ་སྡུག་ག་དེམ་ཅིག་བྱུང་སྟེ་འབད་རུང་ཏེ་འདས་པའི་གི་ལོ་ངོ་གཉིས་ཟེར་མི་འདི་ང་བཅས་དཔལ་འབྱོར་གྱི་ལས་སྣ་འདི་ཚུ་གནམ་མེད་ས་མེད་སྦོམ་སྦེ་འབད་ནི་གོ་སྐབས་ག་ནི་ཡང་མ་ཐོབ་པས་ལགས། ཚོང་ལཱ་འབད་མི་འདི་ཚུ་གིས་འབད་རུང་། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་གནམ་ལོ་2022 ཁ་ཙ་ཁ་ཉིནམ་དབྱིན་ཟླ་4པའི་གི་གནས་ཚད་འདི་བལྟཝ་ད་ལུ་ཏེ་བརྒྱ་ཆ་ལས་བརྒྱ་ཆ་ཏེ་ལེགས་བཅོས་བྱུང་ནུག་ཟེར་ཞུ་ནི་ལགས། ཧ་ལམ་ཅིག་འདི་ཏེ་སྐྱིན་འགྲུལ་འདི་ཚུ་ཏེ་ལོག་སྟེ་ར་ཐོབ་ནུག་ཟེར་ཞུ་ནི་ལགས། ད་འདི་ཨིན་ཏེ་ར་འབད་དེ་འབད་ཟེར་ཅི་རུང་ཏེ་མ་པ་ང་བཅས་ར་གཞུང་གི་ཁ་ཐུག་ལས་འདི་ཤུལ་ལས་ང་བཅས་གཞུང་གི་ཁ་ཐུག་ལས་ཏེ་ཤེས་པའི་གི་རྗེས་སུ་ཏེ་ང་བཅས་གཞུང་གི་ཁ་ཐུག་ལས་ཏེ་ང་ར་གིས་སྦེ་འགོ་འདྲེན་འཐབ་ཞིནམ་ད་དངུལ་ཁང་གསུམ་དང་གཅིག་ཁར་ཞལ་འཛོམས་ཅིག་ཚོགས། ད་དངུལ་ཁང་གསུམ་གྱི་ཁ་ཐུག་ལས་ཡར་ལུ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྦེ་ཏེ་གསུང་གྲོས་འདི་ཚུ་ག་དེ་སྦེ་གནང་དགོཔ་ཨིན་ན། ཏེ་ཁོང་རའི་ཁ་ཐུག་ལས་ཏེ་ཡར་བསྐྱལ་དགོ་མི་འདི་ཚུ་ཏེ་ངོས་ལེན་འདི་ཚུ་ག་ཅི་ཕུལ་དགོཔ་ཨིན་མི་ན་འདི་ཚུ་ག་ཡ་ར་གསུང་གྲོས་གནང་སྦེ་ཏེ་ང་བཅས་གཞུང་གི་ཏེ་ངོ་ཚབ་བཟུམ་ཅིག་སྦེ་ང་གིས་དབྱིན་ཟླ་5པའི་གི་དབྱིན་ཚེས་18ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་ཡིག་ཐོག་གི་ཐོག་ལས་སྦེ་ ཏེ་འདི་གི་གནས་སྟངས་སྟབས་མ་བདེ་བའི་གི་སྐོར་ལས་ཏེ་བཤད་པ་རྐྱབ་སྟེ་སྦེ་ང་གིས་ཡིག་ཐོག་གི་ཐོག་ལས་སྦེ་ཕུལ་ཡི་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། བློན་པོ་ཁ་ཐུག་ལས་གསལ་ཏོག་ཏོ་སྦེ་གསུངས་གནང་མི་འདི་ལུ། ད་གཅིག་འདི་ང་བཅས་ར་ཨ་ནི་དངུལ་ཁང་གསུམ་གྱི་ནང་ལས་ད་རེས་གོ་སྐབས་ཅིག་ཨིན་པས། ད་དོ་རུང་ར་ཨ་ནི་དོགས་སེལ་ཅིག་མཛད་གནང་ཚུགས་པ་ཅིན་ལགས། ད་ང་བཅས་ར་སྐྱིན་འགྲུལ་གྱི་ད་དབྱེ་ཁག་གི་རིམ་པ་བཟུམ་ཅིག་འབད་བ་ཅིན་ད་ག་ཅི་དང་ག་ཅི་བཟུམ་སྦེ་ད་ཨ་ནི་དངུལ་ཁང་གསུམ་གྱི་ནང་ལས་ང་བཅས་ར་ག་ཅི་དང་ག་ཅི་བཟུམ་ཅིག་འདི་གི་དབྱེ་ཁག་རིམ་པ་འདི་ཚུ་ག་དེ་སྦེ་བཟོ་གནང་སྟེ་ཡོད་ག་ཨ་ནི་ཅིག་གསུངས་གནང་པ་ཅིན་ལགས། མ་གཞི་འདི་ང་བཅས་ར་སྤྱིར་བཏང་གི་ང་བཅས་ཀྱིས་མཁྱེན་དགོ་མི་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་སྐྱིན་འགྲུལ་གྱི་རིམ་པ་ཟེརཝ་ད་ལུ་ད་ང་བཅས་ཀྱི་གཞུང་གི་སྲིད་བྱུས་ལས་ཐུབ་པའི་གི་དངུལ་ཁང་གཉིས། ད་གཞུང་གི་སྲིད་བྱུས་ལས་ཐུབ་པའི་གི་དངུལ་ཁང་གཉིས་ཟེརཝ་ད་ལུ་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཨིན་མས་པ་ལགས། ཏེ་གཞུང་གི་སྲིད་བྱུས་ལས་ཐུབ་པའི་གི་དངུལ་ཁང་ཟེར་ཞུ་དགོ་མི་འདི་འདི་གི་ཁེབ་ས་ག་ཅི་ལོ་བགོ་བཤའ་རྐྱབ་མི་འདི་ཏེ་གཞུང་ཨིན་པ་ལགས། ཏེ་འབྲུག་གོང་འཕེལ་དངུལ་ཁང་ནང་འབད་བ་ཅིན་བརྒྱ་ཆ་ལས་96་འདི་ཏེ་བགོ་བཤའ་འདི་གཞུང་གི་ཨིན་ལགས། ཏེ་རྒྱལ་ཡོངས་སི་ཨེསི་ཨའི་བེངཀ་གི་ནང་ལུ་གོང་འཕེལ་དངུལ་ཁང་ནང་འབད་བ་ཅིན་བརྒྱ་ཆ་ལས་བརྒྱ་ཆ་ར་བགོ་བཤའ་འདི་གཞུང་གི་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ལྟོ་ཏེ་སྲིད་བྱུས་ལས་བཏིང་མི་གི་དངུལ་ཁང་གཉིས་འདི་གཞི་བཙུགས་འབད་དགོ་མི་འདི་ཏེ་འབྲུག་གོང་འཕེལ་དངུལ་ཁང་གི་ཐད་དུ་ལུ་སྤྱི་ལོ་1980་གྲངས་ལས་ར་འགོ་བཟུང་སྟེ་སྦེ་ཏེ་བི་ཌི་ཨེཕ་སི་ཟེར་འབྲུག་གོང་འཕེལ་དངུལ་ཁང་ལས་འཛིན་ཚད་ཟེར་ཏེ་བི་ཌི་ཨེཕ་སི་ཟེར་Bhutan Development Finance Corporation ཟེར་སྔོན་མ་ལས་ར་འགོ་བཙུགས་ཏེ་སྦེ་འདུག། འདི་སྤྱིར་བཏང་གི་མ་པ་ཕར་གྲོང་གསེབ་ནང་ལུ་ང་བཅས་ར་གི་ཏེ་གྲོང་གསེབ་ནང་ལུ་ཕར་སོ་ནམ་གྱི་ལཱ་འབད་སྡོད་མི་ཚོང་ལགཔ་ཁྱིམ་ཁྱིམ་རྐྱབ་མི་འདི་ཚུ་གྲོང་གསེབ་ནང་ལུ་ང་བཅས་ཀྱི་འཚོ་བའི་གནས་སྟངས་གོང་འཕེལ་བཏང་ནི་དང་དཔལ་འབྱོར་གྱི་གོ་སྐབས་བཟོ་ནི་གི་དོན་ལུ་ཏེ་གྲོང་གསེབ་ཀྱི་སྐྱིན་འགྲུལ་འདི་ཚུ་གོང་འཕེལ་བཏང་ནི་གི་དོན་ལུ་སྦེ་གཞི་བཙུགས་འབདཝ་ཨིན་མས་པ་ལགས། འདི་ལྟར་དུ་སྦེ་ང་བཅས་ཀྱི་རྒྱལ་ཡོངས་སི་ཨེསི་ཨའི་གི་གོང་འཕེལ་དངུལ་ཁང་འདི་ང་བཅས་གནམ་ལོ་2021གི་ནང་ལུ་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་དམིགས་ཡུལ་ངོ་མ་ར་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ད་རེས་ནངས་པ་མཐོ་རིམ་ཤེས་ཚད་མཐར་འཁྱོལ་མི་དེ་ལས་སློབ་རིམ་10པ་དང་12པ་མཐར་འཁྱོལ་སྦེ་ཏེ་ལཱ་གཡོག་མེད་པར་སྡོད་དེ་ཚོང་ལཱ་ཅིག་འབད་གེ་ཟེར་གནས་སྐབས་རིག་པ་གསལ་དྲགས་སྦེ་ཡོད་དེ་འབད་རུང་ཏེ་འདི་སྐྱིན་འགྲུལ་ཞུ་ནི་གི་ཏེ་ལམ་ཅིག་མ་མཐོང་། ཏེ་གཏམ་བཙུགས་གེ་ཟེར་རྡོ་ཏེ་ཅིག་སྒྲིང་སྒྲིང་སྦེ་མེད་འབད་མི་འདི་ཚུ་ལུ་གཞུང་གི་ཁ་ཐུག་ལས་བ་ཟུར་འབད་དེ་སྦེ་རྒྱབ་སྐྱོར་ཅིག་འབད་ཚུགས་པ་ཅིན་ཟེར་ད་ཨ་ནི་གི་ང་བཅས་ཀྱི་སྲིད་བྱུས་ལམ་ལུགས་བཟུམ་ཅིག་སྦེ་ཏེ་གཞུང་གི་ཁ་ཐུག་ལས་གནས་སྐབས་བཏོན་ཏེ་སྦེ་བཙུགས་བཙུགསཔ་ཨིན་པ་ལགས། འདི་བཟུམ་སྦེ་ར་ཏེ་གྲུབ་འབྲས་འདི་ཚུ་མ་བཏུབ་བཏུབ་སྦེ་ཐོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ཁར་འབདཝ་ད་ལུ་ད་སྐྱིན་འགྲུལ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཞུ་དགོ་པས་ལགས། རྩིས་ཁྲ་གི་ཐོག་ལས་སྦེ་ཞུ་དགོ་པས། འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་འབད་བ་ཅིན་སྐྱིན་འགྲུལ་འདི་ཕར་བཏང་སྦེ་ཨེན་པི་ཨེལ་ཟེར་Non Performing Loan ཟེར་མི་འདི་ལོག་མ་ཐོབ་མི་གི་ཚད་གཞི་འདི་གནམ་ལོ་2019ནང་ལུ་འབད་བ་ཅིན་བརྒྱ་ཆ་ལས་སྐྱིན་འགྲུལ་ཕར་བཏང་བཏང་མི་གི་ནང་ལས་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་28.7 ཨིན་པས་ཟེར་ཞུ་ནི་ལགས། སྐྱིན་འགྲུལ་ཕར་བཏང་བཏངམ་Total Outstanding Loan ནང་ལས་ཨེན་པི་ཨེལ་འདི་ལགས། ད་ཁ་ཙ་ཁ་ཉིནམ་ང་བཅས་ཀྱི་གནམ་ལོ་2022ཀྱི་དབྱིན་ཟླ་བཞི་པའི་གི་ནང་ལུ་འབད་བ་ཅིན་ཏེ་བརྒྱ་ཆ་ལས་19 ཕོག་ཚུགས་ནུག་ཟེར་ཞུ་གེ། འདི་བཟུམ་སྦེ་ར་ཏེ་ང་བཅས་རྒྱལ་ཡོངས་སི་ཨེསི་ཨའི་གི་བེངཀ་འདི་འབད་བ་ཅིན་སྔོན་མ་འབད་བ་ཅིན་བི་ཨོ་ཨའི་སི་དང་ཨར་ཨི་ཌི་སི་ཨེལ་ཟེར་འདུག་ཟེར་ཞུ་ནི་ལགས། ཏེ་སི་ཨེསི་ཨའི་བེངཀ་འདི་ཤུལ་ལས་ལེགས་བཅོས་འབད་སྦེ་སོ་སོ་སྦེ་མཚན་ཐོ་སོ་སོ་བཀོད་སྦེ་བཟོ་བཟོཝ་འབདཝ་ད་ལགས། སྔོན་མ་བི་ཨོ་ཨའི་སི་དང་ཨར་ཨི་ཌི་སི་ཨེལ་སྦེ་སྡོདཔ་ད་ལུ་གནམ་ལོ་2019གི་ནང་ལུ་འབད་བ་ཅིན་ང་བཅས་ཀྱིས་ཤེསཔ་ཅིག་སྦེ་ཤེས་པའི་སྒང་འབད་བ་ཅིན་ཏེ་ད་སྐྱིན་འགྲུལ་ལོག་མ་ཐོབ་མི་གི་ཚད་གཞི་འདི་ཕར་བཏང་བཏངམ་གི་ནང་ལས་བརྒྱ་ཆ་ལས་18 ཨིན་མས་ལགས། ལགས། ཏེ་ཁ་ཙ་ཁ་ཉིནམ་འབདཝ་ད་ལུ་གནམ་ལོ་2022ཀྱི་དབྱིན་ཟླ་བཞི་པ་ནང་ལུ་འབདཝ་ད་ལུ་བརྒྱ་ཆ་ལས་15.2 གུ་ཕབ་སོ་ཡི་ཟེར་ཞུ་ནི་ལགས། མ་གཞི་འདི་དེ་ཅིག་ཕབ་སོ་ཡི་ཟེརཝ་ད་ལུ་ལྕོགས་གྲུབ་འདི་བརྒྱ་ཆ་ལས་བརྒྱ་ཆ་ཏེ་དངུལ་ཁང་ཁ་ཐུག་ལས་ཏེ་ཐབས་ཤེས་ལམ་ལུགས་འདི་ཚུ་སོ་སོ་ཅིག་མ་འདྲཝ་ཅིག་སྦེ་ར་སྒྲིག་སྟེ་སྦེ་ཏེ་ང་བཅས་ཀྱིས་འདི་གྲུབ་འབྲས་བྱུང་བྱུངམ་བཟུམ་ཅིག་སྦེ་ཏེ་ཚོར་སྣང་དེ་སྦེ་སྐྱེ་འོང་། དེ་འོང་ག་ཡང་མི་ཤེས། དེ་འབདཝ་ད་ལུ་གྲུབ་འབྲས་དེ་སྦེ་འབྱུང་དགོ་མི་འདི་རྩ་བ་ར་ང་བཅས་མི་དབང་མངའ་བདག་རིན་པོ་ཆེ་གི་ཏེ་མགོན་སྐྱབས་ཀྱི་སྐྱིད་སྡུག་གི་ཐོག་ལས་སྦེ་སྐྱིན་འགྲུལ་གྱི་དགོངས་ཡངས་བཏང་མི་འདི་ལས་བརྟེན་ཏེ་སྦེ་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་བྱུང་ཡི་པ་ལགས། ད་ཨིན་རུང་ད་ལྟོ་གི་གནས་ཚད་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཉེན་བརྡ་བཀོདཔ་ཨིན་མས། ཉེན་བརྡ་བཀོདཔ་ད་ལུ་ཏེ་ང་ར་གིས་རྒྱལ་གཞུང་དངུལ་ལས་དབང་འཛིན་ལུ་ག་ཅི་ཞུ་ཡི་ཟེར་བ་ཅིན་ད་འདི་དུམ་གྲ་ཅིག་ད་ལྟོ་གི་གནས་སྟངས་དང་འབདཝ་ད་ལུ་ལྟ་ཐུབ་མས་ག་ཟེར་ལགས། ད་ལྟོ་གི་གནས་སྟངས་ནང་ལུ་ལོ་གཅིག་ཁ་ཐུག་ལས་ང་བཅས་ཀྱིས་དཔལ་འབྱོར་གྱི་བསྐྱར་བཟོ་འདི་འབད་དགོ་པས་ཟེར། ལོ་གཅིག་ཁ་ཐུག་ལས་སྐྱིན་འགྲུལ་འདི་ཚུ་ག་དེ་དྲག་དྲག་གོང་འཕེལ་གཏང་དགོ་པས་ཟེར། མི་སེར་འདི་ཚུ་མ་རྩ་གཞི་བཙུགས་འབད་ནི་གི་དོན་ལུ་རྡོ་ཏེ་འདི་ཚུ་ག་ནི་ཡང་མིན་འདུག་ཟེར། ད་ལོ་གཅིག་ཁ་ཐུག་ལས་ང་བཅས་ཀྱིས་ཐབས་ལམ་འདི་བཟུམ་ཅིག་བཀྲམ་སྟེ་སྦེ་གནམ་མེད་ས་མེད་དམ་དམ་སྦེ་བཞག་དཔ་ད་ལུ་ཏེ་ང་བཅས་ཀྱིས་ཁ་སླབ་སོ་མ་ཐོནམ་བཟུམ་ཅིག་སྦེ་ཏེ་བཏང་མ་ཐོནམ་བཟུམ་ཅིག་སྦེ་ཡར་སོ་ཡི་ཟེར་གྱི་ཉེན་བརྡ་ཅིག་ང་ར་གིས་གཞུང་གི་ངོ་ཚབ་བཟུམ་ཅིག་སྦེ་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ་ཡི་ལགས། ཨིནམ་ད་ལུ་ཅིག་འདི་ང་བཅས་སྤྱིར་བཏང་ག་ར་གིས་མཁྱེན་དགོ་མི་འདི་ད་གཞུང་གཞུང་ཟེར་ད་ལྟོ་སྐབས་སུ་བབས་པའི་གཞུང་ཟེར་ཏེ་གཞུང་གི་ཏེ་འཛིན་སྐྱོང་གི་ཏེ་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་སྦེ་ཏེ་གཞུང་ཟེར་ཞུ་མི་འདི་བདེན་ལགས། ཨིན་རུང་ད་མི་སེར་སྤྱིར་བཏང་གིས་མཁྱེན་དགོ་མི་འདི་དངུལ་འབྲེལ་དང་འབྲེལ་བའི་གི་ཏེ་སྐྱིན་འགྲུལ་དང་འབྲེལ་བའི་གི་ཏེ་སྲིད་བྱུས་ལམ་ལུགས་འདི་ཚུ་ག་ཅི་ལོ་བསྐྱར་བཟོ་འབད་ནི་ཡོད་པ་ཅིན་ ཏེ་ག་ར་ང་བཅས་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་20་ཐམ་ཅན་མ་དང་འཁྲིལ་ནི་དང་དེ་བཟུམ་ཅིག་སྦེ་ར་ཏེ་འབྲུག་གི་དངུལ་འབྲེལ་གྱི་ལས་སྡེ་བཅའ་ཁྲིམས་2011་ཅན་མ་དང་འཁྲིལ་ཏེ་སྦེ་དེ་གི་ཁེ་དབང་དང་ཏེ་དབང་ཚད་འདི་ཚུ་ཁ་བ་རི་བ་སྦེ་འབྲུག་ག་ཅི་ལོ་རྒྱལ་གཞུང་དངུལ་ལས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ལགས། ལགས་སོ། ད་མ་པ་བློན་པོ་གིས་གསུངས་གནངམ་ད་ལུ་ད་ང་ར་གིས་དེ་སྦེ་ར་ཧ་གོ་ཡི་ཟེར། ད་ད་རིས་ང་བཅས་ར་དངུལ་ཁང་འདི་གསུམ་གྱི་ནང་ལས་སྐྱིན་འགྲུལ་འདི་ད་རིས་ཚར་གཅིག་མཚམས་འཇོག་འབད་དེ་གིས་སྦེ་བཞག་དགོ་མི་འདི་ད་འདི་ནང་ལུ་ལོ་རྒྱུས་གནམ་མེད་ས་མེད་མང་དགོཔ་རྩ་དང་སྤུ་ལས་མེད། ག་ཅི་སྨོ་ཟེར་བ་ཅིན་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཁོང་ར་གི་བཅའ་ཁྲིམས་དང་འཁྲིལ་བའི་གི་ཏེ་འདི་གུ་བཤད་དེ་གིས་སྦེ་འབད་ཞིནམ་ད་དངུལ་སྐྱིན་འགྲུལ་ཞུ་སྟེ་གིས་སྦེ་ལོག་བཏབ་མ་ཚུགས་པའི་གི་ཚད་གཞི་འདི་ཨ་ནེམ་ཅིག་ཁར་ལྷོད་པ་ཅིན་ཏེ་ད་འདི་ནང་ལུ་ལོ་རྒྱུས་སླབ་དགོཔ་བཞག་དགོཔ་ག་ནི་ཡང་མིན་འདུག། ཏེ་དེ་ལས་ད་ཁོང་ར་ལམ་ལུགས་དང་འཁྲིལ་ཏེ་གིས་སྦེ་མཚམས་འཇོག་འབད་ནི་མ་གཏོགས་ཅིག་པོ་ལུ་ཏེ་ད་འདི་ནང་ལུ་ཡར་མར་ལོ་རྒྱུས་བཤད་དགོཔ་མེད་ཟེར་ད་ང་ར་གིས་དེ་སྦེ་ར་ཧ་གོ་ཡི་ཟེར། ནཱ་ལས་བློན་པོ་གིས་དེ་སྦེ་གསུངས་གནང་སྟེ། ད་ཅི་འདི་ད་རིས་ང་བཅས་ར་ད་དངུལ་ཁང་གི་གཙོ་འཛིན་འདི་ཚུ་དང་གཅིག་ཁར་ལུ་ཏེ་ད་བློན་པོ་གིས་གསུང་གྲོས་རེ་གནང་སྟེ་གིས་ཐབས་ལམ་འདི་ཚུ་སྟོན་པའི་གི་ལོ་རྒྱུས་གསུངས་གནང་སྟེ། ད་ཁོང་གི་ཁ་ཐུག་ལས་འདི་ནང་ལུ་དབྱེ་ཞིབ་ཅིག་འབད་དེ་གིས་སྦེ་བལྟཝ་ད་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ག་ཅི་ལས་བརྟེན་ཏེ་གིས་སྦེ་བཟུམ་ཅིག་སྦེ། ད་མང་ཤོས་ཀྱི་ཁ་འདི་ང་བཅས་ར་གི་ད་ནད་ཡམས་ལས་བརྟེན་མི་གི་འདི་ལུ་སྐྱེལ་སོ་ཅིག་སྦེ་ར་ག་ར་གིས་དེ་སྦེ་ར་གསུངས་གནངམ་མས། ཨིན་དེ་འབད་དེ་འབད་ཟེར་ཅི་རུང་སྐྱིན་འགྲུལ་ཞུ་མི་ཆ་ཁྱབ་ཀྱིས་ད་ལྟོ་དེ་སྦེ་བཏབ་མ་ཚུགས་མི་གི་ཏེ་གནས་སྟངས་འདི་ག་ཅི་བཟུམ་ཅིག་ཨིན་ན་འདི་ག་དེ་སྦེ་ཧ་གོ་ཡི་ག་ཟེར་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ལེགས་ཤོམ་ཅིག་མས་ཟེར་ཞུ་དགོ་མི་འདི་ད་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་གིས་ད་ལྟོ་གི་གནས་སྟངས་ལུ་རྐྱངམ་ཅིག་སྦེ་མེན་པར་ཞིནམ་ད་ང་བཅས་ར་ནཱ་དངུལ་ཁང་གི་ཞབས་ཏོག་འདི་ང་བཅས་ར་གི་རྒྱལ་ཁབ་ནང་བཙུགས་པའི་གི་ནམ་དུས་ལས་འགོ་བཟུང་སྟེ་སྦེ་ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་གི་ཏེ་གནས་སྟངས་འདི་ཏེ་སྔོན་མ་ལས་ར་ཤར་ཏེ་ར་འདུག་པ་ལགས། སྟབས་མ་བདེཝ་མ་བདེཝ་དེ་ལས་སྔོན་མ་ལས་ར་འདུག་ཟེར་ཞུ་ནི་ལགས། ད་སྔོན་མ་ལས་འདུག་ཟེརཝ་ད་ལུ་ད་ང་བཅས་ར་གིས་འདི་ནང་ལུ་ད་ཕྲང་སྟེ་ར་ཞུ་དགོ་པས། ཧིང་བཏོན་ཏེ་ར་ཞུ་དགོ་པས་ལགས། ད་འདི་ང་བཅས་ཀྱིས་ཁ་བ་རི་བ་ང་བཅས་ཀྱིས་སྐྱིན་འགྲུལ་ཞུ་འབག་མི་འདི་ཚུ་ལུ་ཁ་ཧིང་ཕུལ་བཞག་སྟེ་འབད་རུང་ར་ཏེ་དུམ་གྲ་ཅིག་འདྲ་མ་ཆགསཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། འདི་ནང་དོན་གཉིས་ལས་ཁ་བ་རི་བ་ང་བཅས་དངུལ་ཁང་གི་ཁ་ཐུག་ལུ་ཏེ་འདི་ནང་ཁ་ཧིང་བཀལ་ཏེ་སྦེ་འབད་རུང་འདི་འདྲ་མ་ཆགསཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྒྲིང་སྒྲི་སྦེ་ལྟ་རྟོག་ཅིག་འབད་མ་ཚུགས་པས་ཟེར་སླབ་སྟེ་འབད་རུང་འདི་ང་བཅས་ཀྱིས་འདྲ་མ་ཆགསཔ་བཟུམ་ཅིག་སྦེ་མཇལཝ་མས་ལགས། དེ་འབདཝ་ད་ལུ་གཙུག་སྡེ་གསུམ་ལགས། ཏེ་གཙུག་སྡེ་གཉིས་ལགས། དཔེ་འབད་བ་ཅིན་དངུལ་འབྲེལ་གྱི་ཞབས་ཏོག་ཕུལ་མི་གི་དངུལ་ཁང་འདི་ཚུ་དང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་སྟབས་བདེཝ་ག་ལས་བྱུང་ཡི་ག་སྟབས་མ་བདེཝ་ག་ལས་བྱུང་ཡི་ག། འབད་མ་ཚུགས་ས་ཅིག་འབད་མ་ཚུགས་ཟེར་མི་གི་ངོས་ལེན་ཅིག་དང་འབད་ཚུགས་ཡི་ས་ཅིག་འབད་ཚུགས་ཟེར་གྱི་གྲུབ་འབྲས་ཅིག་འདི་ང་བཅས་ཀྱིས་གསལ་རི་རི་སྦེ་སྟོན་དགོཔ་འདི་གལ་ཆེ། འབད་མ་ཚུགས་ང་བཅས་ཀྱིས་ནང་ན་ལུ་ཐང་ཐོད་ཅིག་ཤོར་སོང་ཟེར་བ་ཅིན་འདི་གི་ངོས་ལེན་འདི་རང་གིས་ལེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལས་ཕར་སྟབས་མ་བདེཝ་འདི་ག་ཅི་ལས་བརྟེན་ཏེ་ཤར་ཡར་སོ་ནུག་ཟེར་བ་ཅིན་ང་ར་གིས་ཏེ་དུམ་གྲ་ཅིག་ཏེ་དབྱེ་བ་དཔྱད་སྦེ་བལྟཝ་ད་ལུ་ལེགས་ཤོམ་སྦེ་ར་དབྱེ་བ་དཔྱད་ད་ཡི་ཟེར་ཞུ་ནི་ལགས། ད་དབྱེ་བ་དཔྱད་སྦེ་བལྟཝ་ད་ལུ་ཐང་ཐོད་ཤོར་དགོཔ་འདི་ཅིག་ག་ཅི་མས་ཟེར་བ་ཅིན་ད་ལྟོ་ཚུན་ཚོད་སྐྱིན་འགྲུལ་འདི་ཕུལཝ་ད་ལུ་ང་བཅས་ར་གི་ལས་འགུལ་གྱི་སྤུས་ཚད་འདི་ག་བཟུམ་ཅིག་ཡོདཔ་ཨིན་ན། ལས་འགུལ་འདི་ད་ནཱ་སློབ་དཔོན་ཀརྨ་ཁྱོད་ར་གིས་སྐྱིན་འགྲུལ་ཅིག་ཞུ་འོངམ་འདྲཝ་ཅིག་འབད་བ་ཅིན་གྲོང་གསེབ་ནང་ལས་ཁྱོད་ཀྱིས་ལཱ་འདི་ཨ་ནི་འབད་ནི་ཟེརཝ་ད་ལུ་གྲོང་གསེབ་མི་སེར་གྱིས་སྦེ་ད་རེས་ནཱ་ལས་ཕར་ང་བཅས་ཀྱིས་ལོ་གཅིག་གི་ཐུགས་བསམ་བཞེས་ཚུགསཔ་མ་ཤེས། མ་འོངས་པ་གི་ཐུགས་བསམ་འདི་ང་བཅས་བཞེས་ཚུགས་པར་ལཱ་ཁག་ཡོད་ལགས། ཕྲང་སྟེ་ར་ཞུ་དགོ་ལགས། འདི་མ་ཤེས་མ་མཐོང་པ་ང་བཅས་ཀྱིས་ཤེས་ཅི་མཐོང་ཅི་སྦེ་མེན། མ་ཤེསཔ་ད་མ་ཤེས་མ་མཐོང་པར་སྦེ་འགྱོ་བས་ད་པ་ལགས། སྐྱིན་འགྲུལ་ཞུ་མི་ཁ་ཐུག་ལས་འབད་རུང་ཤེས་ཅི་མཐོང་ཅི་དུ་སྐྱིན་འགྲུལ་ཞུ་སྦེ་ཡ་མི་བཙོང་གི་མནོ་ག་ཡང་མི་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དངུལ་ཁང་གི་ཁ་ཐུག་ལས་ར་དམ་དམ་སྦེ་ང་བཅས་ར་གི་ལས་འགུལ་འདི་རང་གི་ལག་པར་ལྷོདཔ་ད་ལུ་སྐྱིན་འགྲུལ་ཞུ་ནི་གི་ལས་འགུལ་འདི་ཡར་ལྷོདཔ་ད་ལུ་ལས་འགུལ་འདི་གིས་སྦེ་ཚ་གྱང་ཅིག་ཐེབས་བཙུགས་ཏེ་སྦེ་དངུལ་ཁང་གི་ཁ་ཐུག་ལས་པྲོ་ཇེཀཊ་ཨེ་པ་རེ་ཟལ་ཟེར་སླབ་པས་ད་པ་ལགས། སྐྱིན་འགྲུལ་ཞུ་མི་འདི་གིས་རྒྱབ་སྐྱོར་ཅིག་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ལས་འགུལ་འདི་འོས་འབབ་འདུག་ཟེར་བ་ཅིན་འོས་འབབ་འདུག་ཟེར་ངེས་ཏིག་ཅིག་ལན་ཅིག་ཕུལ་ནི་འདི་དང་འོས་འབབ་མིན་ནུག་ཁྱོད་ལུ་ལྟ་མ་མ་འོངས་པ་ནང་ལུ་གུ་ཕོག་ནི་ཉེན་ཁ་འདུག། འདི་གིས་ཚོང་ལམ་འགྱོ་འགྱོཝ་འདྲཝ་ཅིག་མིན་ནུག་ཟེར་མི་འདི་དངུལ་ཁང་ནང་སྡོད་མི་ཚུ་ག་ཡང་ཤེས་ཡོན་ཡོད་མི་འབད་དོ་པ་ལགས། ད་ཨ་ནི་དུམ་གྲ་ཅིག་གོ་བ་བརྡ་སྤྲོད་དང་ཏེ་ཡོན་ཏན་བཟུམ་ཅིག་སྦེ་ཏེ་བསླབ་བྱ་འདི་ང་བཅས་སྐྱིན་འགྲུལ་ཞུ་མི་འདི་ཚུ་ལུ་ཕུལ་དགོཔ་འདི་ངེས་ཏིག་ཁག་ཆེ་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་སྐྱིན་འགྲུལ་མང་ཆེ་ཤོས་ཅིག་ང་བཅས་ཀྱི་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གི་གོང་འཕེལ་དངུལ་ཁང་ནང་ལས་ཞུ་མི་འདི་ཚུ་མི་སེར་ཉམ་ཆུང་ཨིན་ཟེར་ཞུ་ནི་ལགས། མང་ཆེ་ཤོས་ཅིག་མི་སེར་ཉམ་ཆུང་ཨིན། ཏེ་གྲོང་གསེབ་ཀྱི་མི་སེར་ཨིན། ན་གཞོན་ཨིན། ཏེ་འདི་སྔོན་མ་ལཱ་སྦོམ་འབད་འབདཝ་ག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཁོང་ལུ་རྒྱབ་སྐྱོར་ཅིག་ཁ་བ་རི་བ་སྦེ་ང་བཅས་ཕུལ་དགོཔ་འདི་གལ་ཆེ་ཟེར་ཞུ་ནི། ཏེ་མ་གཞི་འདི་ད་ལྟོ་སློབ་དཔོན་ཀརྨ་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་སྐྱིན་འགྲུལ་འདི་ལོག་མ་ཐོབ་པའི་གནས་སྟངས་འདི་སྔོན་མ་ལས་ར་ཤར་ཏེ་འདུག་ལགས། ལགས། ཡོདཔ་ད་ལུ་ད་ལྟོ་ནཱ་ལས་ཕར་ང་གིས་འབད་བ་ཅིན་ཆུ་མ་གི་ཟམ་པའི་སྦུག་དང་ལ་མ་གི་ལབ་རྩ་སྦུག་ཟེར་ང་བཅས་ར་གིས་བཅོ་ཁ་རྐྱབ་པ་ཅིན་བཅོ་ཁ་རྐྱབ་ས་གོ་ནང་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་རེ་བ་རེ་ཅིག་དང་ཏེ་བསྟན་བྱ་ད་ད་ལྟོ་གཞུང་གི་ཁྱད་མཚར་བཟུམ་ཅིག་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་ལས་རེ་བ་རེ་ཅིག་ག་ཅི་ཡོད་ཟེར་བ་ཅིན་ནཱ་ལས་ཕར་ང་བཅས་ཀྱིས་སྐྱིན་འགྲུལ་འདི་ལོག་སྟེ་ར་ཏེ་བྱིན་ནི་གི་འདི་ཕྲན་བཅུ་སྦེ་ཏེ་སྒོ་ཕྱེ་གི་ནམ་དུས་འདི་ནང་ལུ་ ཏེ་ནཱ་ལས་ཕར་ལམ་ལུགས་འདི་ཚུ་ཡང་ཨ་ནི་སྦེ་ལེགས་བཅོས་ཅིག་འབད་འབད་ད་ལྟོ་དངུལ་ཁང་གསུམ་ལུ་རྐྱངམ་ཅིག་མེན་པར་ཞིནམ་ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་ལུ་དངུལ་ཁང་ཡོད་རིགས་ཡོད་ཚད་ནང་ལུ་ལམ་ལུགས་ཅིག་འདི་སྐྱིན་འགྲུལ་བྱིན་མི་གིས་འབད་རུང་འདྲ་ལེན་མི་གིས་འབད་རུང་འདྲ་དུམ་གྲ་ཅིག་ལས་འགུལ་གྱི་སྤུས་ཚད་འདི་བལྟ་དགོཔ་ཅིག། སྐྱིན་འགྲུལ་ཞུ་མི་གིས་འབད་དེ་འབད་ས་ཅིག་སྐྱིན་འགྲུལ་འདི་ཐོབ་པས་ཟེར་འཇམ་ཏོང་ཏོ་སྦེ་བསྣམས་བྱོན་ནི་མེན་པར་ཞིནམ་ད་སྐྱིན་འགྲུལ་འདི་ལོག་བཏབ་མ་དགོཔ་བཟུམ་མའི་གི་ཏེ་ཚོར་སྣང་ཤར་ནི་མེན་པར་ཞིནམ་ད་སྐྱིན་འགྲུལ་ལེན་མི་གིས་ཏེ་དུམ་གྲ་ཅིག་འགན་འཁྲི་དང་འགན་དབང་ཅིག་འབག་ཞིནམ་ད་འབད་འབད་ཉེན་ཁ་ཅིག་འབག་ཞིནམ་ད་ཏེ་ལེན་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ལགས། ལགས་སོ། ད་ཨ་ནི་ནང་ལུ་དོགས་སེལ་ཅིག་ད་ད་རེས་དེ་བཟུམ་མའི་གི་གནས་སྟངས་དེ་སྦེ་ད་སྐྱིན་འགྲུལ་མཚམས་འཇོག་འབད་དེ་གིས་སྦེ་བཞག་དགོ་པའི་གི་ཏེ་ད་གནས་སྟངས་དེ་བཟུམ་ཤར་མི་འདི་གཙོ་བོ་ར་ད་ང་བཅས་ར་སྐྱིན་འགྲུལ་ཞུ་མི་ཆ་ཁྱབ་ཀྱི་ཁ་ཐུག་ལས་ལོག་བཏབ་མ་ཚུགས་པའི་གི་ཏེ་གནས་སྟངས་ལས་བརྟེན་ཏེ་གིས་སྦེ་དེ་སྦེ་ཕྱག་ལཱ་མཛད་དགོཔ་ཐོན་སོང་ནུག། ད་ཨ་ནི་འབདཝ་ད་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་དེ་སྦེ་ཤར་མི་གི་ད་འདི་འགན་འཁྲི་འདི་ད་བློན་པོ་གི་ཐུགས་བཞེད་ལས་འབད་བ་ཅིན་ག་བཟུམ་ཅིག་ལུ་ཕོག་ནི་མས་ག་ཟེར་ལགས། ད་ལྟོ་ང་བཅས་ཀྱི་མི་སེར་གྱི་ད་ས་གོ་ནང་ལས་ཕར་ཏེ་ད་འབྲེལ་བ་རེ་འཐབ་སྟེ་གིས་སྦེ་བལྟཝ་ད་ལུ་དང་པ་ཨ་ནི་བཟུམ་མའི་གི་ལས་འགུལ་གཞི་བཙུགས་འབད་ནི་གི་དོན་ལས་ཏེ་འཆར་གཞི་ཅིག་བརྩམས། ཏེ་འདི་གི་ངོས་སྦྱོར་འདི་ག་གིས་འབདཝ་སྨོ་ཟེར་བ་ཅིན་ད་ང་བཅས་ར་ད་སྤྱིར་བཏང་ག་ར་ལུ་ཏེ་ཨིན་མི་ཁར་ལུ་དམིགས་བསལ་གྱིས་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་གྲོང་གསེབ་ནང་སྡོད་མི་གི་མི་སེར་ཚུ་ད་དང་པ་ར་མར་ཚོགས་པ་ཨིན་པས་ལགས། ཚོགས་པ་གིས་ངོས་སྦྱོར་འབད། ཁོ་གིས་ཨ་ནི་བཟུམ་ད་དཔེ་སྦེ་ཞུ་བ་ཅིན་བྱ་ཡི་ཕਾརམ་བཙུགས་མི་ཅིག་གིས་ད་ཁོ་བྱ་ཡི་ཕਾརམ་བཙུགས་ནི་ངེས་ཏིག་ཨིན་པས། ཁོ་འདི་ནང་ལུ་ཏེ་ད་ས་ཆ་ལས་འབད་དེ་འབད་ས་ཅིག་རུང་ག་ཅི་ལས་འབད་རུང་སྟབས་བདེ་ཟེར། དེ་ལས་འབད་ད་དམངས་མི་དང་རྒཔོ་འདི་ག་གཅིག་མི་གཅིག་གིས་ངོས་སྦྱོར་འབད་ད་རུང་བཏུབ་པས་མས་པ་ལགས། གཞི་འདི་ལུ་བཞག་སྟེ་གིས་སྦེ་རྫོང་ཁག་ལས་བརྒྱུད། དེ་ལས་ཏེ་རྫོང་ཁག་ལས་འབད་འབད་ཞིནམ་ད་ཏེ་ད་དངུལ་ཁང་ནང་ལྷོདཔ་ཨིན་པས། ད་ཨ་ནི་འབདཝ་ད་ལུ་འདི་ནང་ལུ་ཚོགས་པ་ལས་འགོ་བཙུགས་ཏེ་གིས་སྦེ་དངུལ་འབྲེལ་གྱི་ས་གོ་ནང་ལུ་ཕྱག་ལཱ་གནང་མི་ཚུན་ཚོད་ཀྱི་བར་ན་ལུ་ཏེ་དབྱེ་ཞིབ་ཅིག་འབད་བ་ཅིན་ཧེ་མ་ལས་ར་ད་ལྟོ་ནཱ་ལས་བློན་པོ་གིས་གསུངས་གནང་དོ་བཟུམ་སྦེ་མ་བཏུབ་བཏུབ་སྦེ་འབད་དགོ་པས་པ་ལགས། ཏེ་ད་བྱ་ཡི་ཕਾརམ་བཙུགས་ནི་ཨིན་ཟེར་སྐྱིན་འགྲུལ་འདི་ལེན་བཞག། མཐར་ཐུག་ལུ་བྱ་ཡི་ཕਾརམ་མ་བཙུགས། དངུལ་འདི་ཐོབ་ཅི་སོ་སོ་ཅིག་ནང་ལས་ཕར་ཏེ་ད་གནས་སྟངས་སོ་སོ་ཅིག་གི་ནང་ལས་ཕར་བཏང་དགོཔ་ཐོན། ཤུལ་ལས་ད་རེས་ཨ་ནི་བཟུམ་མའི་གི་གནས་སྟངས་ཤར་མི་འདི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་བྱུང་སྲིད་པས། ད་ཨ་ནི་འབདཝ་ད་ད་འདི་གི་ཉེས་བྱ་དང་འདི་གི་ཏེ་ད་སྟབས་མ་བདེ་བའི་གི་ཏེ་ཨ་ནི་འདི་བཟུམ་ཏེ་ད་ཕོག་དགོཔ་འདྲཝ་ཅིག་འབད་བ་ཅིན་ག་བཟུམ་ཅིག་ལུ་ཕོག་ནི་གི་ད་དངུལ་འབྲེལ་ནང་ཕྱག་ལཱ་གནང་མི་རྒཔོ་ཚོགས་པ་དམངས་མི་ད་རེས་ནངས་པ་ག་ཅི་འབད་རུང་འདི་གི་ས་གོ་ནང་ལུ་ཕྱག་ལཱ་གནང་མི་ཚོགས་པ་དང་རྒཔོ་གིས་ངོས་སྦྱོར་འབད་ད་པ་ཅིན་ཏེ་ད་ཐད་རི་བ་རི་ཨིན་པས། འདི་རུང་རྒཔོ་གིས་ར་ངོས་སྦྱོར་འབད་ད་ནུག། ད་མ་བཏུབ་མི་སོ་ཅིག་ཆ་འདི་ལུ་བཞག་སྟེ་གིས་སྦེ་མཛད་ད་མི་མཐར་ཐུག་ལུ་གྲུབ་འབྲས་ཨ་ནི་བཟུམ་ཅིག་བྱུང་འོངམ་ད་ལུ་ད་ག་དེ་སྦེ་ཐུགས་བཞེད་གནངམ་མས་ཟེར་ལགས། མ་པ་སློབ་དཔོན་ཀརྨ་ད་ལྟོ་ཁྱོད་ར་གིས་གསུངས་མི་འདི་འབད་བ་ཅིན་འདི་ལམ་ལུགས་འདི་གནམ་ལོ་2017ལས་འགོ་བཟུང་སྟེ་སྦེ་ལག་ལེན་འཐབ་ནུག་ལགས། དཔེ་མ་ཤེས་པ་ཅིན་ཏེ་གཙོ་རིམ་སྐྱིན་འགྲུལ་ལས་སྡེ་ཟེར། གཙོ་རིམ་སྐྱིན་འགྲུལ་ལས་སྡེ་ཟེརཝ་ད་ལུ་Priority Sector Lending ཟེར་སྐྱིན་འགྲུལ་གྱི་ལས་རིམ་ལགས། གཙོ་རིམ་སྐྱིན་འགྲུལ་ལས་རིམ་འདི། ཏེ་གཙོ་རིམ་སྐྱིན་འགྲུལ་ལས་རིམ་འདི་གིས་ཏེ་ལཱ་ཅིག་འབད་ནུག་ག་ཟེར་བ་ཅིན་གནམ་མེད་ས་མེད་འདྲ་ཆགས་ཅིག་སྦེ་འདི་ཏེ་འབད་མ་ཚུགས་པས་ཟེར་ཞུ་ནི་ལགས། ད་གཙོ་རིམ་སྐྱིན་འགྲུལ་ལས་སྡེ་འདི་གིས་གྲུབ་འབྲས་ཅིག་སྦོམ་སྦེ་སྟོན་མ་ཚུགས་པའི་གི་ཁར་ལུ་འདི་ནང་ལུ་མི་སེར་ཁ་ཐུག་ལས་ཉོགས་བཤད་ཅིག་ག་དེ་སྦེ་བཀོད་དེ་ཟེར་བ་ཅིན་སྐྱིན་འགྲུལ་ཞུ་ནི་གི་དོན་ལུ་ཟླཝ་ཟླཝ་སྦེ་དགོ་མས་ཟེར། ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་གྱི་ཞུ་ཡིག་འདི་དང་པ་ར་ང་བཅས་ར་གི་ཕར་དཔེ་འདི་ད་ལྟོ་ནཱ་བྱ་ཡི་ཕཱརམ་ཟེར་གསུངས་དེས་པ་ལགས། ད་བྱ་གསོ་སྐྱོང་ཅིག་འབད་ནི་ཨིན་ཟེར་བ་ཅིན་བྱ་གསོ་སྐྱོང་འབད་སའི་གི་ས་གོ་གི་ཏེ་ཚོགས་པ་ལས་ཏེ་ཉོགས་མེད་ལག་ཁྱེར་ཅིག་ལེན་དགོ་པས། ཉོགས་མེད་ལག་ཁྱེར་འདི་ལེན་ཞིནམ་ད་རྒེད་འོག་ནང་འགྱོ་སྦེ་རྒེད་འོག་རྒཔོ་གི་ཁ་ཐུག་ལས་ད་བྱ་གསོ་སྐྱོང་གི་ལས་འགུལ་འདི་འོས་འབབ་ཡོད་རྒེད་འོག་འདི་ནང་ལུ། ཏེ་འོས་འབབ་སྦོམ་སྦེ་ར་ཡོད། ཏེ་ཚོང་ལམ་ཡང་ཏེ་སྦོམ་སྦེ་ར་ཐོབ་མས་ཟེར་མི་འདི་ཏེ་ཨ་ཞང་རྒཔོ་གི་ཁ་ཐུག་ལས་ཏེ་འདི་གི་གྲོས་འབུལ་ཅིག་ཕུལ་དགོ་པས་ལགས། དེ་ལས་སྦེ་ཏེ་རྫོང་ཁག་ནང་ལུ་ཀོ་མི་ཊི་ནང་འགྱོ་དགོ་པས་ལགས། རྫོང་ཁག་ནང་འགྱོ་བའི་སྒང་ལས་ཏེ་ལས་འགུལ་འདི་ནང་ལུ་ལྟ་རྟོག་འབད་ཡི་ག་མ་འབད་ག་འདི་ང་ཞུ་ནི་མེད་ལགས། ཏེ་འདི་ནང་ལུ་རྫོང་ཁག་ནང་ལུ་ཁྲལ་ཁྲལ་ཀོ་མི་ཊི་ཚོགས་པས་ལོ་ཁྲལ་ཁྲལ་ཚོགས་མ་ཚུགས་པས་ལོ་ཟེར་སྒང་ལས་མི་སེར་བརྡབ་གསིག་བྱུངམ་མས་ཟེར་ཞུ་ནི་ལགས། ད་དངུལ་ཁང་ནང་ལྷོད་ལྷོད་པ་ནང་ལུ་ང་གིས་དུས་ཚོད་ཅིག་བཀག་ད་ཡི་ལགས། དུས་ཚོད་ཅིག་བཀག་ད་ལུ་བདུན་ཕྲག་གསུམ་གསུམ་བཞི་བཞི་འགོརཝ་མས་ལགས། ཏེ་ལས་འགུལ་ཅིག་ང་བཅས་ཀྱིས་འབུམ་ལྔ་གི་ལས་འགུལ་ཅིག་ཆ་འཇོག་གྲུབ་ནི་གི་དོན་ལུ་ཟླཝ་གསུམ་གསུམ་བཞི་བཞི་འགོར་སྡོདཔ་འདྲཝ་ཅིག་འབད་བ་ཅིན་ད་རུང་མི་སེར་བརྡབ་གསིག་རྐྱབ་མས་ལགས། འདི་མ་ཤེས་ཧ་མ་གོ། བརྒྱུད་འཕྲིན་ག་ལུ་བཏང་ན་མ་ཤེས། ཕར་ལས་སླབ་པ་ཅིན་ཡར་སླབ་ལོ་ཡར་ལས་སླབ་པ་ཅིན་མར་སླབ་ལོ་ཟེར་སྒང་ལས་མི་སེར་བརྡབ་གསིག་བྱུངམ་མས་ཟེར། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་དེ་འབད་ས་ཅིག་རུང་གཞུང་གི་ང་བཅས་ར་གི་ད་ལྟོ་གི་ནང་ལས་ཕར་གཙོ་རིམ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཞབས་ཏོག་ག་བཟུམ་ཅིག་མི་སྡེ་ནང་ལུ་ཞབས་ཏོག་ཕུལཝ་ད་ལུ་ཏེ་དུས་ཚོད་འདི་མ་འགོར་ཅིག་མི་སེར་འདི་མགུ་འཐོམ་མ་དགོཔ་ཅིག་སྦེ་སྦེ་ག་དེ་མགྱོགས་མགྱོགས་ཅིག་སྦེ་ཕུལ་ཚུགས་པ་ཅིན་ཟེར་སྤུས་ཚད་དང་ལྡནམ་སྦེ་ཕུལ་ཚུགས་པ་ཅིན་ཟེར། ད་སྐྱིན་འགྲུལ་འདི་ང་གིས་འབད་བ་ཅིན་མ་གཞི་གཏན་ལས་ར་ང་གིས་འབད་བ་ཅིན་ལེགས་བཅོས་འདི་འབད་དགོཔ་འདྲཝ་ཅིག་འབད་བ་ཅིན་འདི་ད་འབད་དགོ་པའི་ས་གོ་ལེ་ཤ་ར་ཡོད་ཟེར་ཞུ་ནི་ལགས། ལས་འགུལ་འདི་ང་བཅས་ཀྱིས་ནན་ཏན་སྦེ་ར་བལྟ་དགོཔ་འདི་གལ་ཆེ་ཟེར་ལགས། ད་ལེགས་བཅོས་འབད་དགོ་པ་ཅིན་འགོ་འདི་ག་ལས་བཙུགས་དགོཔ་སྨོ་ཟེར་བ་ཅིན་དངུལ་ཁང་ནང་ལས་བཙུགས་དགོ་ལགས། དངུལ་ཁང་ནང་ལས་སྐྱིན་འགྲུལ་བྱིན་མི་འདི་དངུལ་ཁང་ནང་ལས་ལས་འགུལ་འདི་འབག་འོངམ་ད་ལས་འགུལ་ལྟ་རྟོག་འབད་མི་གི་འགོ་དཔོན་འདི་གི་ཁ་ཐུག་ལས་ཏེ་ཧིང་བཙུགས་ཏེ་ར་ ད་དེ་སྦེ་མི་མཛད་པས་ཟེར་ཞུཝ་མེན། མ་གཞི་ད་ཧེང་སྐལ་ར་འབད་ནི་གོ་སྐབས་འདུག་པ་ལགས། ཧིང་བཙུགས་ཏེ་ར་ད་ང་བཅས་ཀྱིས་མ་རྩ་གཞི་བཙུགས་འདི་ང་བཅས་ཀྱིས་འབད་ཡི། ད་ཕར་ལས་འགུལ་ག་བཟུམ་ཅིག་འོང་སྟེ་འབད་རུང་ཆེ་ཆུང་སྦོམ་ཆུང་ག་བཟུམ་ཅིག་འོང་སྟེ་འབད་རུང་འདི་ནང་ལུ་བགོ་བཤའ་རྐྱབ་མི་འདི་གཅིག་ང་བཅས་ངོས་ཁར་ཨིན། ཁོང་ལུ་ཉེན་ཁ་ཡོད་པ་ཅིན་ང་བཅས་ལུ་ཉེན་ཁ་ཡོད་ཟེར། ཨ་ནི་འབདཝ་ད་ལུ་ལས་འགུལ་འདི་ལེགས་ཤོམ་སྦེ་འགྱོ་འོང་ག་མི་འགྱོ་ག་འདི་ང་བཅས་ཀྱིས་ཕར་མི་སེར་མ་ཤེས་མི་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་ཧིང་སངས་ས་སྦེ་རྒྱབ་སྐྱོར་འདི་ཚུ་ཧིང་སངས་ས་སྦེ་འབད་དགོཔ་གལ་ཆེ་ཟེར། ཧེནཌ་ཧོལ་ཌིང་སཔ་པོརཊ་འདི་ལགས། ཨ་ནི་འབད་དགོཔ་གལ་ཆེ་ཟེར། ཨ་ནི་འདྲཝ་ཅིག་འབད་བ་ཅིན་ང་གིས་འབད་བ་ཅིན་སྐྱིན་འགྲུལ་འདི་ཏེ་སྟབས་མ་བདེཝ་མི་འོང་ཟེར་ཞུ་ནི། དེ་སྦེ་ཞུཝ་ད་ལུ་ཁ་ཧིང་འདི་ཁ་པར་ཧིང་པ་ང་བཅས་ཀྱི་ངོས་ཁ་ལུ་བཀལ་བཞག་དོ་རུང་མི་བཏུབ་ལགས། མ་བཏུབ་མི་ག་ཅི་སྦེ་ཟེར་བ་ཅིན་སློབ་དཔོན་ཀརྨ་ཁྱོད་ར་གིས་གསུང་དོ་བཟུམ་སྦེ་ཨིན་ལགས། ལ་ལུ་གིས་ཧུང་བྱང་ས་ལ་ལུ་ཕེ་བྱང་མི་ཟེར་ཞུ་ནི་ལགས། ད་གྲོང་གསེབ་ཀྱི་སྐྱིན་འགྲུལ་ཟེར་གོ་ལས་ང་བཅས་ཀྱི་ཚོང་ལཱ་གི་སྐྱིན་འགྲུལ་དང་གྲོང་གསེབ་ཀྱི་སྐྱིན་འགྲུལ་བར་ན་སྐྱེད་ཀྱི་ཁྱད་པར་ཡོད་པ་ལགས། སྐྱེད་ཀྱི་ཁྱད་པར་ཡོད་ལགས། སྐྱེད་ཀྱི་ཁྱད་པར་ཡོད་པའི་སྒོ་ལས་སྔོན་མ་སྐྱིན་འགྲུལ་འདི་སྐྱེད་མཐོ་སུ་ཅིག་སྦེ་ལེན་སྦེ་སྦེ་ད་རེས་གོ་སྐབས་ཅིག་ལེན། ད་ཡང་སློབ་དཔོན་ཀརྨ་དང་ང་ཏེ་སྤུན་ཆ་ཅིག་ཨིན་པ་ཅིན་ང་བཅས་ཀྱི་ཏེ་ང་བཅས་ར་སྤུན་ཆ་ཅིག་ཨིན་པ་ཅིན་ཡ་སློབ་དཔོན་ཀརྨ་གིས་མི་ཐོག་ཁར་ཁྱོད་ཀྱི་མི་ཐོག་ཁར་སྐྱིན་འགྲུལ་མིན་འདུག་པ་ཟེར། ཁྱོད་མི་ཐོག་ཁར་སྐྱིན་འགྲུལ་ཅིག་ལེན་ན་མེན་པ། ཏེ་ཁྱོད་ཕར་གྲོང་གསེབ་ནང་བཞུགས་མི་ཨིན་པས། ཏེ་ང་ཕར་སྐྱིན་འགྲུལ་གྱི་སྐྱེད་འདི་སྦོམ་གནམ་ར་མ་མཐོང་། ཁྱོད་ལས་ལེན་པའི་ང་གིས་ཕར་བཏབ་ད་གེ་ཟེར། ཏེ་ཨ་ནི་གིས་ཏེ་རེ་ཙ་གཉིས་ཙ་ག་ར་གིས་མཛདཔ་མས་ཟེར་ཞུ་ནི་མེད་ལགས། སྐྱིན་འགྲུལ་ལེན་མི་གི་ཁ་ཐུག་ལས་ཏེ་འདི་ནང་ལུ་དམ་ཚིག་ང་བཅས་ར་གི་དམ་ཚིག་འཁྲུལཝ་མེན་ན་ཟེར། ཏེ་སྐྱིན་འགྲུལ་བྱིན་མི་གི་ཁ་ཐུག་ལས་དུམ་གྲ་ཅིག་ང་བཅས་ཀྱི་གནས་སྟངས་འདི་དུམ་གྲ་ཅིག་འཇམ་ཏོང་ཏོ་སྦེ་སྦེ་གོ་བ་ལེན་ཞིནམ་ད་སྦེ་སྦེ་ཏེ་བཏང་དཔ་མེན་ན་ཟེར་གྱི་ཚ་གྱང་ཅིག་ཡོད་པས་ཟེར་ཞུ་ནི། འདི་ད་ལྟོ་ཐད་ཀར་དུ་ང་བཅས་ཀྱི་འབྲུག་གོང་འཕེལ་དངུལ་ཁང་དང་རྒྱལ་གཞུང་CSI་གི་དངུལ་ཁང་དང་RICB་གིས་དེ་སྦེ་འབད་ནུག་ཟེར་ཞུ་རྩ་དང་པོ་ལས་མེན་ཟེར་ཞུ་ནི་ལགས། ལགས་སོ། ད་མ་པ་འདི་ནང་ལུ་ད་ང་ར་གིས་ལྟཝ་འདྲཝ་ཅིག་འབད་བ་ཅིན་ད་འདི་ལྟ་རྟོག་འབད་ནི་ཅིག་ཁག་མི་ཆེ་ག་ཟེར་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ད་ཁོ་ར་གི་འདི་སྐྱེད་ནཱ་མཐོ་སུ་ཅིག་སྦེ་ཨིན་པས། གྲོང་གསེབ་ནང་སྡོད་མི་ཅིག་གིས་ལེན་སྦེ་སྦེ་འབད་ཞིན་ན་འདི་གིས་ལེནམ་ད་ལུ་འཆར་གཞི་ཅིག་ད་བྱ་ཡི་ཕཱརམ་ཅིག་བཙུགས་ནི་གི་དོན་ལས་ཏེ་ཁོ་གིས་ད་འདི་ནང་ལུ་ཏེ་ད་ཤོབ་བཟུམ་ཅིག་སྦེ་ར་བཞག་དགོ་པས་ལགས། ཏེ་འདི་ཞུ་སྦེ་སྦེ་སྦེ་ཏེ་ལེན་སྦེ་འབད་ཞིན་ན་དངུལ་འདི་མཐའ་ཐུག་ལུ་སོ་སོ་འདི་ལུ་སྤྲོད་བཞག་དཔ་འདྲཝ་ཅིག་འབད་བ་ཅིན་ད་ཨ་ནི་ནང་ལུ་ད་ལྟོ་ལོག་བཏབ་མ་ཚུགས་པའི་གི་གནས་སྟངས་ར་ཨ་ནཱ་ལས་བརྟེན་ཏེ་གིས་སྦེ་ཤརཝ་མས་པ་ལགས། ཨ་ནི་འབདཝ་ད་ལུ་ལྟ་རྟོག་ཅིག་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ཁོ་གིས་དངུལ་འདི་སྐྱིན་འགྲུལ་འདི་ལེན་ཚར་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་མར་ལས་ཚོགས་པ་ལས་བརྒྱུད་དེ་དམངས་མི་དང་རྒཔོ་རྫོང་ཁག་ལས་བརྒྱུད་དེ་གིས་སྦེ་འོངམ་ཨིན་པས། ནཱ་ལས་མར་དབྱེ་ཞིབ་ཅིག་མར་ས་གོ་ནང་ལུ་མི་འདི་གིས་བྱ་ཡི་ཕཱརམ་འདི་བཙུགས་ནུག་ག་མ་བཙུགས་པས་ག་འདི་གི་དུས་ཚོད་ཅིག་དང་ནམ་དེ་ཅིག་ཁར་བཙུགས་ཚར་དགོཔ་ཨིན་ན་ཏེ་འདི་གི་འགན་འཁྲི་ཅིག་ག་གིས་མཛད་དགོཔ་བཟུམ་ཅིག་སྦེ། ལགས། ད་འགན་ཁུར་དང་འགན་འཁྲི་གི་ཐད་དུ་ལྷོདཔ་ད་ལུ་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ཏེ་ཐད་ཀར་ཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཐོག་ལས་སྦེ་ལེགས་བཅོས་འབད་ནི་ཡོད་པ་ཅིན་ཏེ་འགན་ཁུར་ཅིག་འདི་ང་བཅས་གཞུང་གིས་ར་འབག་དགོ་ཟེར་ཞུ་ནི་ལགས། ད་ལམ་ལུགས་ཀྱི་ཐད་ལས་སྦེ་སྒྲིག་གཞི་དུམ་གྲ་ཅིག་དམ་དམ་སྦེ་ལྟ་རྟོག་འབད་ནི་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་འབག་དགོ་ཟེར་ཞུ་ནི་ལགས། ཏེ་ང་བཅས་བ་ལྷག་སྦེ་ཏི་རུ་འདི་དངུལ་ཁང་ལུ་སྦེ་དངུལ་ཁང་གིས་འབག་འབགཔ་ལས་བརྟེན་ཏེ་སྦེ་ཁོང་ར་གི་དངུལ་འདི་ཕྱི་ཁར་འགྱོ་འགྱོ་བ་ལས་བརྟེན་ཏེ་སྦེ་ཉེན་ཁ་འདི་མང་ཤོས་ཤོས་ཅིག་ཁོང་ར་གིས་ར་ཚ་གྱང་འདི་ཏེ་ང་བཅས་ཀྱིས་ཟུར་འདི་ཧ་ཁ་སྣ་ཁ་གུ་འབད་བ་ཅིན་ཁོང་གིས་ཟུར་འདི་རུ་ཏོ་གུ་རྐྱབ་དོ་བཟུམ་གྱི་ཚོར་སྣང་ཅིག་སྐྱེ་དགོ་ཟེར་ཞུ་ནི་ལགས། ཨིན་རུང་ད་ཅི་ང་གིས་དེ་སྦེ་འགྱོཝ་མས་ཟེར་ཞུ་ད་མི་འདི་སྔོན་མ་གི་ལམ་ལུགས་ཨིན་པས་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་རྒྱལ་ཡོངས་CSI་བེངཀ་འདི་གནམ་ལོ་2021་ཨིན་ཟླ་གཉིས་པའི་ནང་ལས་འགོ་བཙུགས་བཙུགསཔ་ཨིན་ལགས། ད་ཨ་ནཱ་ལས་ལེགས་བཅོས་ཅིག་ག་དེ་སྦེ་འོང་ཡི་ཟེར་བ་ཅིན་ནཱ་ལས་ཕར་དང་ནཱ་ལས་ཚུར་གྱི་འདི་ལགས། སྐྱིན་འགྲུལ་འདི་ད་དཔེ་འབད་བ་ཅིན་གྲོང་གསེབ་ནང་ལུ་ང་གིས་ས་ཨེ་ཀར་གཅིག་ནང་ལུ་ང་གིས་ཐོ་བཏབ་སྟེ་སྦེ་ལཱ་འབད་ནི་གི་དོན་ལུ་འདི་ནང་ལུ་ང་གིས་ད་པ་ཝར་ཊི་ལར་ང་བཅས་འཕྲུལ་གླང་ཅིག་ཉོ་ནི་ཟེར་བ་ཅིན་འཕྲུལ་གླང་འདི་གི་ཏི་རུ་འདི་ང་གིས་ད་ལྟོ་སློབ་དཔོན་ཀརྨ་གི་ཁ་ཐུག་ལས་ཞུ་བར་བྱོན་པ་ཅིན་འཕྲུལ་གླང་གི་དངུལ་འདི་ང་གིས་འདི་འཕྲོ་ལས་སློབ་དཔོན་ཀརྨ་ལུ་མི་ཕུལ་ལགས། འཕྲུལ་གླང་འདི་ག་ཏེ་ལས་ཉོ་ནི་ཨིན་མེན་ན། ཏེ་འཕྲུལ་གླང་ཉོ་ས་གི་ཕར་ལས་ང་བཅས་ར་གི་ཕར་ལས་འབྱོར་རྟ་འདི་ལེན་པར་འོང་མི་གོ་ལས་འཕྲུལ་གླང་ཉོ་ས་གི་ཚོང་ཁང་འདི་ལུ་ཏེ་ནཱ་ལས་སྦེ་ང་བཅས་དངུལ་འདི་ཕར་ལུ་བཏང་མི་ཟེར་ཞུ་ནི་ལགས། མི་འདི་ལུ་ང་བཅས་སྐྱིན་འགྲུལ་ཞུ་མི་མི་འདི་ལུ་བྱིན་ནི་མེད་ལགས། འདི་བཟུམ་སྦེ་ག་ཅི་གི་ཐད་ལས་འབད་རུང་ལས་འགུལ་ག་ཅི་བཙུགས་ཏེ་འབད་རུང་ལས་འགུལ་གྱི་གྲུབ་འབྲས་དང་བསྟུན་བསྟུན་སྦེ་ཕེསི་ཝའིསི་སྦེ་ང་བཅས་ཀྱིས་གོ་རིམ་སྒྲིག་ཞིནམ་ད་སྦེ་སྦེ་ཡ་བརྒྱ་ཆ་ལས་ལས་འགུལ་གྱི་འདི་བརྒྱ་ཆ་ལས་20་གྲུབ་ཚུགས་པ་ཅིན་20་ལྷོདཔ་ད་ལུ་གྲུབ་འབྲས་འདི་ཨ་ནེམ་ཅིག་ཐོནམ་ད་ལུ་ང་བཅས་དངུལ་ཨ་ནེམ་ཅིག་ཕུལ་ནི་ཟེར་ཨ་ནེ་སྦེ་ང་བཅས་ཤོག་སྒྲིག་སྟེ་སྦེ་སྦེ་ཕུལཝ་ད་ལུ་འདི་གནམ་མེད་ས་མེད་སྟབས་བདེ་ལམ་ལུགས་འདི་ཨ་ནེ་སྦེ་ར་འགྱོ་དོ་ཟེར་ཞུ་ནི། ཨིནམ་ད་ལུ་མཇུག་ཅིག་ཞུ་གེ་ལགས་ང་གིས། ད་ང་བཅས་ཀྱིས་ཚ་གྱང་ཅིག་སྐྱེ་དགོ་མི་འདི་ག་དེ་སྨོ་ཟེར་བ་ཅིན་དངུལ་ཁང་འདི་ལེགས་ཤོམ་ཡང་ཉོ་འདྲཝ་ཅིག་འབད་བ་ཅིན་འདི་གི་ཁེ་ཕན་འདི་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་སྐྱིན་འགྲུལ་ཞུ་མི་འདི་ཚུ་ལུ་ར་ཐོབ་ལགས། བགོ་བཤའ་རྐྱབ་མི་འདི་ཚུ་ལུ་ར་ཐོབ་ཟེར་ཞུ་ནི་ལགས། གལ་སྲིད་ཀྱི་དངུལ་ཁང་འདི་ལེགས་ཤོམ་སྦེ་འགྱོ་མ་བཏུབ་པ་ཅིན་སྐྱིན་འགྲུལ་ཞུ་མི་དང་བགོ་བཤའ་རྐྱབ་མི་འདི་ཚུ་ལུ་ལཱ་ཁག་བཏང་འོང་ཟེར་ཞུ་ནི། ད་ང་བཅས་སྐྱིན་འགྲུལ་ཞུ་མི་འདི་ཚུ་གིས་ཡམ་དོམ་བཙོང་སྟེ་སྦེ་ཡ་མི་བཙོང་སྟེ་སྦེ་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་ཉེན་ཁ་འདི་ང་བཅས་ཀྱི་དངུལ་ཁང་ལུ་ཡོད་ཡོད་ཟེར་ཞུ་ནི་ལགས། ད་ནངས་པ་ང་བཅས་རྒྱལ་ཁབ་ནང་སྟབས་མ་བདེཝ་ཅིག་ཐོན་སྦེ་སྦེ་སྦོམ་སྦེ་ཐོན་མི་ཐོན་ལགས། ཏེ་གལ་སྲིད་ཀྱི་སྦེ་ཐོན་ཡར་སོངམ་འདྲཝ་ཅིག་སྦེ་དངུལ་ཁང་འདི་ཚུ་གནམ་མེད་ས་མེད་གནས་སྟངས་སྟབས་མ་བདེཝ་ཅིག་ལུ་ཤར་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ལུ་དྲི་བ་བཀོད་པ་ཅིན་གཞུང་ལུ་ད་ཁྱོད་ཀྱིས་དངུལ་ཁང་ལུ་རྒྱབ་སྐྱོར་འབད་ནི་སྨོ་སྐྱིན་འགྲུལ་ལེན་མི་འདི་ཚུ་ལུ་རྒྱབ་སྐྱོར་འབད་ནི་སྨོ་ཟེར་བ་ཅིན་ད་གཉིས་ཆ་ར་རྒྱབ་སྐྱོར་འབད་དགོ་པའི་འགྱོ་ནི་མས་པ་ལགས། གཅིག་བཟུང་སྦེ་གཅིག་མི་འབད་ཟེར་བ་འགྱོ་མི་བཏུབ་ནི་མས། གནས་སྟངས་ཨ་ནི་བཟུམ་ཅིག་ལུ་ཨིན་མས། ད་རྩ་བ་ཕན་ཚུན་གཉིས་འདི་ཏེ་ང་བཅས་ར་ གཅིག་ཁར་མཐུན་སྒྲིལ་གྱི་ཐོག་ལས་སྦེ་ར་ལཱ་འབད་དགོཔ་འདི་གལ་ཆེ་ཟེར་ཞུ་ནི། ལགས་སོ། ད་ལྟོ་བློན་པོ་གསུང་གནང་དོ་བཟུམ་སྦེ་ར་ད་འདི་སྐྱིན་འགྲུལ་འདི་བཀག་ཆ་འབད་དེ་གིས་སྦེ་གནས་སྟངས་འདི་བཟུམ་སྦེ་ར་ཤར་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ད་འདི་གི་བྱེམ་འདི་ད་བགོ་བཤའ་རྐྱབ་མི་དངུལ་ཁང་ཏེ་དེ་ལས་སྐྱིན་འགྲུལ་ཞུ་མི་ག་ར་ལུ་ཕོགཔ་འདི་མིག་གིས་མཐོང་ས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ད་འདི་ད་མི་གི་ས་རེ་བ་རེ་ཅིག་འབད་བ་ཅིན་ད་ནངས་པ་བཟུམ་ཅིག་ལས་ར་ལོག་སྟེ་གིས་སྦེ་ད་འདི་སྐྱིན་འགྲུལ་འདི་གནང་ནི་གི་ལམ་ལུགས་ཅིག་འགོ་བཙུགས་ད་པ་ཅིན་ཟེར་བའི་གི་རེ་བ་རེ་ཅིག་འདི་སྦོམ་སྦེ་ར་བསྐྱེད་དེ་གིས་སྦེ་ཏེ་དེ་སྦེ་ཏེ་ལོ་རྒྱུས་བཤདཔ་ཨིན་པས། ཏེ་ད་ཚོགས་ཁང་ནང་འབད་དེ་འབད་ཟེར་ཅི་རུང་བློན་པོ་གི་ཁ་ཐུག་ལས་ད་མཐོ་བ་ཅིན་བདུན་ཕྲག་གཉིས་དེ་ཅིག་དམའ་བ་ཅིན་བདུན་ཕྲག་གཅིག་གི་ནང་ལུ་འདི་ད་ལོག་སྟེ་གིས་སྦེ་ར་སྐྱིན་འགྲུལ་འདི་ལོག་འགོ་བཙུགས་ཚུགསཔ་གི་རེ་བ་ཡོད་ཟེར། ད་ཨ་ནི་ཅིག་ད་རིས་གནས་ཚུལ་ཧན་ཏོང་ཏོ་ཅིག་ཡོད་པ་ཅིན། ལགས། ད་དུམ་གྲ་ཅིག་དུས་ཚོད་ཅིག་ལེན་སྦེ་ང་ཞུ་གེ་ལགས། ད་ང་བཅས་སྐྱིན་འགྲུལ་ད་ལྟོ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་གསུང་གྲོས་ཅིག་གནང་སྦེ་འབདཝ་ད་ལུ་ད་ད་ལྟོ་ར་སྐྱིན་འགྲུལ་དུམ་གྲ་ཅིག་ང་བཅས་ཀྱིས་ལེགས་བཅོས་སྐྱིན་འགྲུལ་ཡི་གུ་འདི་ང་བཅས་ཀྱིས་དུམ་གྲ་ཅིག་གནས་སྐབས་ཅིག་ད་ལྟོ་སྐྱིན་འགྲུལ་འདི་སྒོ་བསྡམ་བཞག་དགོ་ནི་མས། སྐྱིན་འགྲུལ་གསརཔ་བྱིན་ནི་འདི་སྒོ་བསྡམ་བཞག་དགོ་ནི་མས་ཟེརཝ་ད་ལུ་འདི་ནང་ལུ་སྒོ་བསྡམ་བཞག་དགོ་པས་ཟེརཝ་ད་ལུ་ཕར་ལུ་ཉེས་བྱ་བཀལཝ་གི་ཏེ་ཚོར་སྣང་སྐྱེ་ནི་མེན་པར་ཞིནམ་ད་ཁག་ཆེ་བ་ར་ད་ལྟོ་ང་བཅས་ཀྱིས་སྐྱིན་འགྲུལ་ལོག་མ་ཐོབ་མི་འདི་ཚུ་ཏེ་ཕྱི་སེལ་རྐྱབ་ཞིནམ་ད་NPL Resolution Framework ཟེར་ཡོད་པས་ལགས། ཕྱི་སེལ་རྐྱབ་ཞིནམ་ད་སྐྱིན་འགྲུལ་ལོག་ཐོབ་ནི་གི་རེ་ཆེ་ཡོད་མི་གི་ལས་འགུལ་ག་དང་ག་འདུག་ག། སྐྱིན་འགྲུལ་མ་པ་ལས་ལོག་ཐོབ་ནི་མེད་པའི་གི་རེ་ཆེ་ཡང་ཅིན་མི་འདི་སྐྱིན་འགྲུལ་ཞུ་མི་འདི་ཚེ་ལས་འདས་སོཔ། ཡང་ཅིན་བྱོག་ཡར་སོཔ། ཡང་ཅིན་ཡིབ་སྡོད་སྡོདཔ་འབད་བ་ཅིན་ག་དེ་སྦེ་འབད་ནི་ཨིན་ན་མནོ་ཞིནམ་ད་སྦེ་ཏེ་ལམ་ལུགས་ཅིག་གསརཔ་ང་བཅས་ཀྱིས་གཞི་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་གི་ནམ་དུས་འདི་ནང་ལུ་ད་སྐྱིན་འགྲུལ་འདི་ང་བཅས་ཀྱིས་ད་ལྟོ་ནཱ་ལས་ཕར་ཁ་བ་རི་བ་སྦེ་ག་ར་གཅིག་སྦེ་བི་ལེང་ཀེཊ་སྦེ་ཏེ་ང་བཅས་སྒོ་བསྡམ་བཞག་པ་མི་བཏུབ་པས། ད་རུང་སྔོན་མ་ཆ་འཇོག་གྲུབ་ཚར་སའི་ལས་འགུལ་འདི་ཚུ་སྐྱིན་འགྲུལ་འདི་བྱིན་ར་ད་དགོ་པས་ཟེར། དང་པ་འདི་ཨ་ནི་ལགས། གཅིག་འདི་ང་བཅས་ར་གི་ཁག་འབག་གི་ལཱ་འབད་མི་དང་ཚོང་ལཱ་སྦོམ་རྐྱབ་མི་འདི་ཚུ་གིས་ཏེ་གཞུང་གིས་ཏེ་ང་བཅས་ཀྱི་རིན་བསྡུར་ནང་བཅའ་མར་གཏོགསཔ་ད་ལུ་བེངཀ་གེ་རན་ཊི་ལོ་ལེ་ཊར་ཨོཕ་ཀེ་རེ་ཌིཊ་ཟེར་ལེ་ཤ་བཟོ་དགོ་པས་ལགས། ད་ཨ་ནི་འདི་ཚུ་རུང་ཐོགས་ཆགས་མེད་པར་བྱིན་དགོ་པས་ཟེར། འདི་མེན་པ་ཅིན་མི་གིས་བསམ་ས་གཞི་དང་རྡོ་ཏེ་ག་ར་དངུལ་ཁང་འདི་ནང་བཙུགས་བཞག། དངུལ་ཁང་འདི་ནང་ལས་ཏེ་སྐྱིན་འགྲུལ་བྱིན་ནི་མེད་ཟེར་སྡོད་ཡོདཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཁེ་ཕན་མི་ཐོབ་པས་ལགས། ཚོང་དོན། ད་ང་ཚུ་ང་བཅས་ཏེ་གནས་སྟངས་སྟབས་མ་བདེ་ཁག་ཁ་འོང་ནི་མས་ཟེར་སླབ་སྦེ་ཏེ་ང་བཅས་ཀྱིས་ག་ར་ཏེ་གོ་རིམ་སྦེ་ཏེ་ཕྱེ་ནི་སྦེ་ཏེ་ཧ་ལམ་ཅིག་ཏེ་ཕྱེ་ཚར་ཡི་ལགས། ལགས། ད་ལྟོ་མ་ཕྱེ་མི་འདི་ག་ཅི་སྨོ་ག་ཅི་ནང་ལུས་སོ་ཡི་ཟེར་བ་ཅིན་སྐྱིན་འགྲུལ་གསརཔ་བྱིན་ནི་ནང་རྐྱངམ་ཅིག་ལུས་ཏེ་ཡོད་ཟེར་ཞུ་ནི། ལགས། ཨིན་རུང་སྐྱིན་འགྲུལ་གྱི་ཞུ་བ་འདི་ལེནམ་ལེན་ས་ར་ཡོད་ཟེར་ཞུ་ནི། ད་དུས་ཚོད་ཀྱི་ཐད་དུ་འབད་བ་ཅིན་ཏེ་ད་ལྟོ་ང་བཅས་དངུལ་རྩིས་ལྷན་ཁག་ཁ་ཐུག་ལས་ཏེ་དྲུང་ཆེན་དང་ཁོང་ཆ་ཁྱབ་སྡེ་ཚན་ཅིག་ཡར་བཙུགས་ཏེ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལཱ་འབད་དོ་ལགས། ཏེ་ང་རའི་གི་རེ་བ་རེ་ཅིག་ལས་འབད་བ་ཅིན་ཏེ་ནངས་པ་ར་ཕྱི་རུ་ཏེ་གནས་སྟངས་འདི་ད་ལྟོ་གི་གནས་སྟངས་དང་འཁྲིལཝ་ད་ལུ་དཔལ་འབྱོར་བསྐྱར་བཟོ་འབད་གི་ནམ་དུས་འདི་ནང་ཨིན་མས། ཏེ་འབད་དགོ་པས་ར་ང་གིས་ང་རའི་ཁ་ཐུག་ལས་དེ་སྦེ་ར་ཨེབ་ཆ་རྐྱབ་སྟེ་ར་ཡོད་ཟེར་ཞུ་ནི་ལགས། མ་པ་ཨུ་ཚུགས་དེ་སྦེ་ར་བསྐྱེད་དེ་ཡོད། བདུན་ཕྲག་གཅིག་དེ་ཅིག་གི་ནང་ལུ་ འབད་ཚུགས་ལགས། འབད་ཚུགས་ལགས། ལགས་ལགས། བཀའ་དྲིན་ཆེ། ལགས་སོ་ལགས། ད་ད་རིས་ང་བཅས་ར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་དེ་ལས་དེ་བཟུམ་སྦེ་འབྲུག་རྒྱལ་ཉེན་སྲུང་ལས་འཛིན་གྱི་ད་ཨ་ནི་དངུལ་ཁང་གསུམ་གྱི་ནང་ལས་སྐྱིན་འགྲུལ་མཚམས་འཇོག་འབད་དེ་གིས་སྦེ་བཞག་མི་གི་དོན་དག་ག་ཅི་ཨིན་ན་དང་ཏེ་དེ་གི་སྟབས་བདེ་མ་བདེ་གི་དཀའ་ངལ་ཚུ་ག་ཅི་ལས་བརྟེན་ཏེ་ཨིན་ན་ནཱ་ལས་ཕར་ག་དེ་སྦེ་ཐབས་ལམ་བཏོན་ཏེ་གིས་སྦེ་སེལ་ནི་ཨིན་ན་ཚུ་ཏེ་ཆུ་དྭངས་མ་ཉ་སེལཝ་སྦེ་ང་བཅས་ར་བློན་པོ་གི་ཁ་ཐུག་ལས་ཧིང་སངས་ས་སྦེ་གསུངས་གནང་སྟེ་ད་འཕྲལ་ར་བདུན་ཕྲག་གཅིག་དེ་ཅིག་གི་ནང་འཁོད་ལུ་ར་ཏེ་ད་དེ་སྦེ་མཚམས་འཇོག་འབད་བཞག་མི་ཆ་ཁྱབ་སྦེ་སྤྱིར་བཏང་ག་ར་འདི་མ་བཞག་པར་གསརཔ་འདི་ཚུ་གི་དངུལ་སྐྱིན་འགྲུལ་གསརཔ་ལེན་ནི་གི་ཏེ་ཐུགས་བཞེད་ཡོད་མི་འདི་ཚུ་གི་དོན་ལས་རྐྱངམ་ཅིག་ཨིན་པས། དེ་ཕྲན་ཅིག་ར་དགོཔ་ཅིག་ཨིན་ཟེར་གསུངས་གནང་འབདཝ་ད་འདི་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་རིས་ཐུགས་དད་ཁོམ་བཏོན་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ།